གུ་རུ་རིན་པོ་ཆེ་ལགས་ཟེར། ད་ག་དེ་སྦེ་ར་ཨིན་ཟེར་ཅི་རུང་གསུང་དགོ་ཟེར་དེ་སྦེ་ཞུ་བ་ཕུལ་ལས་གུ་རུ་རིན་པོ་ཆེ་གི་ཞལ་ལས། ད་འདི་ཚིག་གཅིག་སྦེ་འདུག། ད་ཚིག་གཅིག་སྦེ་ཡོད་མི་ཆ་ཁྱབ་འདི་ང་དོན་དག་བཤད་དེ་གི་ཕུལ་གེ། རྒྱལཔོ་རིན་པོ་ཆེ་ཁྱོད་ཐུགས་མཉེས་ནི་ར་ཡོད་པ་ཅིན་ཏེ་ང་གིས་བཤད་དེ་གི་ཕུལ་གེ། རྒྱལཔོ་ཁྱོད་རའི་གི་སྲསམོ་ལྷ་ལྕམ་པདྨ་གསལ་གྱིས་སྐྱེ་བ་བདུན་གྱི་ཧེ་མ་ལུ་རྒྱ་གར་ཀོ་ཏ་ལ་ཟེར་མི་གི་ལྷ་ཁང་ཅིག་ནང་ལུ་བྲམ་ཟེ་གི་ཨ་ལུ་བེ་ད་ལ་ཟེར་མི་ཅིག་ལུ་ཏེ་ལྷ་ལྕམ་པདྨ་གསལ་འདི་སྐྱེ་བ་བླངས་སླབ་ཨིན། བྲམ་ཟེ་གི་བུ་བུ་ཆུང་བེ་ད་ལ་འདི་གིས་ནང་པ་སངས་རྒྱས་པའི་གི་ཆོས་ཀྱི་གྲལ་ཁར་ལུ་ཞུགས་ཞིནམ་ལས་དགེ་སློང་ནང་འཛུལ། སྡོམ་པ་འདི་ཚུ་བསྲུང་སྟེ་གི་སྦེ་ཏེ་ཁོ་ར་གི་ཉིནམ་རེ་རེ་གི་འཚོ་བ་འདི་ཡང་ཆོས་ལྷབ་ཅིག་ལྷབ་ཅིག་སྦེ་ཏེ་ཁོ་ར་གི་འཚོ་བ་གནས་སྟངས་འདི་དེ་སྦེ་བསྟེན་ཏེ་གི་སྦེ་སྡོད་སྡོདཔ་ཨིན་མས། ཏེ་འདི་སྒང་ཀོ་ཏ་ལ་གི་རྒྱལཔོ་འདི་གིས་ཏེ་ཁོ་ལུ་གནམ་མེད་ས་མེད་དད་པ་སྐྱེས་ཏེ་གི་སྦེ་རྒྱལཔོ་གིས་ཁོ་ར་གི་རྩ་བའི་བླ་མ་སྦེ་བསྟེན་བཞག་བཞགཔ་ཨིན་ཟེར། ཚར་གཅིག་འབདཝ་ད་ལུ་དྲོ་པ་ཉིམ་ཤརཝ་ད་ལུ་དགེ་སློང་བེ་ད་ལ་འདི་རྒྱལཔོ་གི་ཕོ་བྲང་གི་ཕྱི་ཁ་ལུ་ཏེ་ཁམས་སངས་ནང་འབྱོནམ་ད་མེ་ཏོག་གི་ལྡུམ་ར་གི་ནང་ན་ལུ་ཏེ་རོ་ཁྱི་ཕོ་དང་མོ་ཅིག་ཏེ་ད་ག་དེ་སྦེ་སླབ་འོང་། ད་ཆགས་པ་སྤྱོད་དེ་གི་སྦེ་སྡོད་ནུག་ཟེར། རོ་ཁྱི་ཕོ་དང་མོ་གཉིས་འདི་ཆགས་པ་སྤྱོད་ས་འདི་དགེ་སློང་བེ་ད་ལ་གིས་མཐོངམ་ལས་ཏེ་ཁོ་ཡང་དགེ་སློང་བེ་ད་ལ་འདི་ཡང་གནམ་མེད་ས་མེད་འདོད་ཆགས་ཤུགས་སྦེ་ལངས་ཞིནམ་ལས་ཕོ་བྲང་གི་ནང་ན་ལོག་སྦེ་རྒྱལཔོ་གི་བཙུནམོ་ལུ་ཏེ་ཁོ་གིས་ཆགས་པ་སྤྱོད་ད་པས་ཟེར། ཆགས་པ་འདོད་པའི་རྐྱེན་ལས་ཏེ་ཚུལ་ཁྲིམས་དང་སྡོམ་པ་འདི་ཡང་ཉམས་སོ་བས་ཟེར། དེ་ལས་དགེ་སློང་བེ་ད་ལ་འདི་ཏེ་ཁོ་རའི་འབད་ས་ག་གིས་ཡང་མི་ཤེས་ཟེར་མནོ། ཏེ་ནང་ལོགས་ལུ་བཏང་བཟོ་སྦེ་ཏེ་མཆོད་ཁང་ནང་ལུ་མཆོད་བཤམས་ནང་ལུ་སོང་སྦེ་ཆོས་ཀྱི་ཏེ་དཔེ་ཆ་ཞལ་ཕྱེ་སྟེ་གི་སྦེ་ལྷབ་སྟེ་གི་སྦེ་སྡོདཔ་ད་ལུ་ཏེ་རྒྱལཔོ་ཀོ་ཏ་ལ་གི་སྤྱན་གཉིས་འདི་དགེ་སློང་འདི་ལུ་གཟིགས་ཞིནམ་ལས་དུས་ངན་པ་འདི་བཟུམ་ཅིག་ནང་ལུ་ནང་པ་སངས་རྒྱས་པའི་དགེ་སློང་འདི་བཟུམ་ཅིག་འོང་མས་ཟེར་དེ་སྦེ་གསུངམ་ད་ལུ་དགེ་སློང་འདི་ཏེ་ཁོ་ར་ངོ་ཚ་སྟེ་གི་ཁོ་ར་གིས་འབད་བའི་གི་ལཱ་འདི་ལུ་ཁོ་ར་གིས་ཤེས་ངོ་ཚ་སྟེ་གི་སྦེ་རོ་ཁྱི་ལུ་ཏེ་ཞེ་སྡང་སྐྱེ་སྐྱེཝ་ཨིན་ཟེར་མས། རོ་ཁྱི་ལུ་ཙིགཔ་ཟ་ཟ་བས་ཟེར། ཨ་ནི་རོ་ཁྱི་གཉིས་ཆགས་པ་སྤྱོད་ས་མ་མཐོང་པ་ཅིན་ཁོ་དེ་སྦེ་འབད་དགོཔ་མིན་འདུག་ཟེར། དེ་ལས་ཁོ་གིས་ང་བཅས་ར་ཐམ་བརྡུང་ནི་གི་གཏུན་ཤིང་འདི་འབག་ཞིནམ་ལས་ཐོག་འདི་འབག་ཞིནམ་ལས་རོ་ཁྱི་གི་ཏེ་རོ་ཁྱི་གི་ཏེ་རོ་ཕོ་སེང་གུ་བླུགས་ཞིནམ་ལས་སྦེ་ཏེ་རོ་ཁྱི་འདི་བསད་ད་པས་ཟེར། རོ་ཁྱི་བསད་དཔ་ལས་བརྟེན་ཏེ་གི་སྦེ་ཏེ་མི་ཆ་ཁྱབ་ཀྱིས་དགེ་སློང་འདི་ལུ་ཁ་བཏང་ད་པས་ཟེར། ཏེ་ཁོ་ར་བུང་སྒམ་སྟེ་གི་སྦེ་རྒྱལ་པོའི་ཕོ་བྲང་གི་ཐོག་ཁ་ལས་མཆོངས་ཏེ་ཁོ་ར་གིས་རང་སྲོག་རང་གིས་བཅད་དེ་གི་སྦེ་ཤི་སོ་པས་ཟེར། དེ་ལས་དེ་གི་རྟིང་ཤུལ་བདའ་སྟེ་ཁོ་གི་སྐྱེ་བ་འདི་དུད་འགྲོ་གི་ལུས་དེ་ཡང་དུད་འགྲོ་མོ་གི་སྐྱེ་བ་གཅིག་བརྒྱ་ཐམ་པ་ལེན་ཞིནམ་ལས་སྡུག་བསྔལ་ལེ་ཤ་ཅིག་ར་མྱོང་དགོཔ་ཐོན་ཅི། ལྷ་ཁང་འདི་གི་ཏེ་ནང་ན་ལུ་ཡོད་པའི་གི་དཀར་མེ་ཆ་ཁྱབ་ལེ་ཤ་ཅིག་ར་ཨརཝ་བརྐུ་སྟེ་གི་སྦེ་ཏེ་ཚོང་འདུས་ལུ་འབག་ཞིནམ་ལས་སོང་སོངམ་ལས་བརྟེན་ཏེ་ཡི་དྭགས་ཀྱི་སྐྱེ་བ་ལེ་ཤ་ཅིག་ར་ལེན་ཏེ་གི་སྦེ་སྡུག་བསྔལ་མྱོང་དགོཔ་ཐོན་ཅི། རོ་ཁྱི་གི་སྲོག་བཅད་དཔ་ལས་བརྟེན་ཏེ་གི་སྦེ་དམྱལ་བ་ནང་ལུ་ཡུན་རིངམོ་སྦེ་ར་སྡུག་བསྔལ་མྱོང་དགོཔ་ཐོན་ཅི་ཟེར། དགེ་སློང་གུ་ཧུ་ཏ་ཟེར་མི་གིས་རོགས་ཆོས་བཤད་དེ་གི་སྦེ་བཞུགསཔ་ད་ལུ་ཏེ་ཁོ་གིས་སྐུར་པ་བཏབ་པ་ལུ་བརྟེན་ཏེ་གི་སྦེ་ལྷ་མ་ཡིན་གྱི་སྐྱེ་བ་ལེ་ཤ་ཅིག་ར་བླང་དགོཔ་ཐོན་ཅི་ཟེར། ལྷ་ཁང་ནང་ལུ་ཏེ་མེ་ཏོག་ཕུལ་སྐོར་ར་འདི་ཚུ་རྐྱབ་པ་ལུ་བརྟེན་ཏེ་གི་སྦེ་ལྷ་གི་སྐྱེ་བ་བླངས་ཞིནམ་ལས་བདེ་བ་ལེ་ཤ་ཅིག་ར་སྤྱོད་ཅི་ཟེར། གྲུབ་ཐོབ་གཏེར་སྟོན་མི་རྣལ་འབྱོརཔ་ཅིག་ལུ་ བཀའ་བརྒྱད་ཀྱི་དབང་ཁོ་གིས་བང་སོང་སུ་ཅིག་སྦེ་ཞུཝ་ལས་བརྟེན་ཏེ་གིས་སྦེ་སྲིན་བུ་མེ་ཁྱེར་ཟེར་བ་ཅིན་ཕྱི་རུ་འགྱོཝ་ད་ལུ་ཨ་ནི་འཇམ་ཨ་བུ་གུ་མེ་འབར་མི་ཅིག་འདུག་མེན་ན། ཨ་ནི་ལུ་གོ་ནི་ཨིན་པས། སྲིན་བུ་མེ་ཁྱེར་གྱི་སྐྱེ་བ་བླངས་ཅི་ཟེར། དེ་ལས་སྲིན་བུ་མེ་ཁྱེར་གྱི་སྐྱེ་བ་བླངས་མི་གི་སྐབས་སུ་ལུ་རྒྱལཔོ་ཁྱོད་ཀྱིས་ཏེ་གསལ་བཏབ་ལས་རྒྱལཔོ་ཁྱོད་ར་བློ་གིས་བསྐྱེད་དེ་སྲིན་བུ་མེ་ཁྱེར་འདི་གི་མདུན་ལུ་ཏེ་སྨོན་ལམ་བཏབ། སྨོན་ལམ་འདི་ཐུགས་སེམས་པ་ལུ་བརྟེན་ཏེ་ད་སྐབས་འདི་ནང་ལུ་རྒྱལཔོ་ཁྲི་སྲོང་ལྡེའུ་བཙན་ཁྱོད་ཀྱི་སྲསམོ་པདྨ་གསལ་ཟེར་མི་སྦེ་སྐྱེ་བ་ལེན་ཡི་ཟེར། ད་མོ་གི་སྐྱེ་བ་ཕྱི་མ་འདི་ཡར་ཀླུང་ཟེར་མི་ནང་ལུ་ཨམ་སྲུ་ངོ་རིས་མ་པ་ལས་ར་མེད་པའི་བསོད་བདེ་བསོད་ནམས་ཆུང་དྲགས་སྤྱང་ཀ་གི་རིགས་ལུ་སྐྱེ་བ་10་དེ་ཅིག་ལེན་འོང་ཟེར། བར་སྐབས་ཅིག་ནང་ལུ་ཏེ་རྣལ་འབྱོརཔ་རྩ་རླུང་ཤེས་མི་ཅིག་དང་ཕྱདཔ་ད་ལུ་ཏེ་རྣལ་འབྱོརཔ་འདི་གིས་ཡ་ཁྱོད་ར་ངེ་གི་ལས་ཀྱི་ཕྱག་རྒྱ་མ་འབད་གེ། ང་དང་མཉམ་སྡོད་གེ་ཤོག་ཟེར་གསུངམ་ད་ལུ་མོ་ན་ཟུག་གཞན་དྲགས་སྦེ་ཏེ་ངོ་ཚ་ལུ་འཛེམས་ཏེ་མོ་ར་གི་གཟུགས་ལུ་ཏེ་སེར་སྣ་སྐྱེས་ཏེ་གིས་སྦེ་རྣལ་འབྱོརཔ་གིས་གཅིག་ཁར་སྡོད་གེ་ཚར་གཅིག་གཅིག་ཁར་སྡོད་གེ་ཟེར་ས་ཅིག་རུང་ཡང་ཏེ་མོ་ར་གི་གཟུགས་ལུ་སེར་སྣ་སྐྱེས་ཏེ་གིས་སྦེ་གསུང་བཅག་པ་ལུ་བརྟེན་ཏེ་དེ་ནང་ལས་ཤི་སྟེ་གིས་སྦེ་ཏེ་དཔལ་བསམ་ཡས་ཀྱི་གཡུས་སྒོ་འདི་ནང་ལུ་རོ་ཁྱི་དཀརཔོ་ཏེ་རོ་ཁྱི་འདི་གིས་ཏེ་སྨད་ཁ་ཐུག་ལུ་འབུཔ་འདི་ཚུ་གིས་ཟ་ཟཝ། ནུབ་མོ་འགྱོཝ་ད་ར་གནམ་མེད་ས་མེད་ན་ཟུག་གིས་དྲེག་མ་ཚུགས་པར་སྐད་རྐྱབ། རོ་ཁྱི་མོ་འདི་ཏེ་ལམ་འགྱོ་མ་ཚུགས་ས་ཅིག་རུང་ཡང་འདྲུད་ཅི་འདྲུད་ཅི་སྦེ་འགྱོ་བའི་རོ་ཁྱི་མོ་གི་སྐྱེ་བ་བདུན་དེམ་ཅིག་ལེན་འོང་ཟེར། དེ་ལས་འདི་ནང་ལས་ཤི་ཞིནམ་ལས་ལྷ་ས་གི་ཚོང་འདུས་ནང་ལུ་སེམས་ཅན་ལུག་མོ་ཅིག་ལུ་སྐྱེ་བ་ལེན་འོང་ཟེར། དོ་རུང་ལུག་མོ་འདི་ཡང་ཏེ་སྨད་ཁ་ཐུག་གི་གཟུགས་ཕྱེད་ཀ་གིས་མ་ཕྱེད་ཀ་མ་བཏབ་སྟེ་ཨིན་པས། ཨ་ནི་འབུཔ་གིས་ཟ་ཞིནམ་ལས་གནམ་མེད་ས་མེད་རྨ་ཐོན་ཏེ་གིས་སྦེ་ཏེ་སྐེདཔ་འདི་ཚུ་འདྲུད་ཅི་འདྲུད་ཅི་འགྱོ་མི་ཅིག་ལུ་སྐྱེ་བ་ལེན་འོང་ཟེར། ཨ་ནི་འདི་ཏེ་རང་གི་གཟུགས་ལུ་ཏེ་སེར་སྣ་སྐྱེས་པའི་གི་རྣམ་སྨིན་ཨིན་ཟེར། ལུག་མོ་འདི་ཤིཝ་ད་ལུ་ཏེ་ཤི་བའི་གི་ཤ་འདི་རྣལ་འབྱོརཔ་ད་ཅི་གོང་ལས་བཤད་པའི་གི་རྣལ་འབྱོརཔ་འདི་གིས་ཟ་འོང་ཟེར། དེ་ལུ་བརྟེན་ཞིནམ་ལས་ཏེ་མོ་གི་སྐྱེ་བ་ཕྱི་མ་འདི་དགྲ་ཟླ་ཟེར་མི་གི་གཡུས་ཅིག་ནང་ལུ་ཨམ་སྲུ་ཅིག་གི་ལུས་བླངས་འོང་ཟེར། འགྲོ་བ་ཨམ་སྲུ་ཅིག་གི་ལུས་བླངས་འོང་ཟེར། ཏེ་ཨམ་སྲུ་གི་ལུས་བླངས་ཏེ་གིས་ར་འབད་རུང་མོ་ར་གི་དབང་པོ་སྒོ་ལྔ་མ་ཚང་། ཏེ་མགུ་ཏོ་འདི་ང་བཅས་ར་ཕོརཔ་གི་མགུ་ཏོ་བཟུམ་སྦེ་ཁ་འདི་སྦོམ། ལྷ་པ་འདི་གྲངས་མེད་སྒྲིམ་མེད། མོ་གི་གཟུགས་ཁ་གི་ཤ་འདི་ཚུ་སྲུབ་དྲགས། ཏེ་ཁ་ཆུ་ཡ་མཆུ་དང་མ་མཆུ་འདི་མར་བརྐྱང་རྐྱབ། གཟུགས་ཁ་ལུ་ཤི་དང་དེ་ལས་སྐྱི་ཤི་ཆ་ཁྱབ་ཀྱིས་ལྟེམ་ལྟེམ་གང་གབ། གཟུགས་ཁ་ལས་དྲིམ་གནམ་མེད་ས་མེད་ན་མི་ཅིག་སྐྱེ་འོང་ཟེར། ཨ་ནི་ཏེ་རྣལ་འབྱོར་པ་ལུ་གསུངམ་ད་ལུ་བཀའ་བཅག་མ་ཉནམ་ལས་བརྟེན་པའི་གི་རྣམ་སྨིན་ཨིན་ཟེར། བུམོ་འདི་གིས་ལྷ་ས་དང་བསམ་ཡས་ལུ་ཕྱག་འཚལ་སྐོར་ར་རྐྱབ། སྡིག་པ་བཤགས་ཏེ་གིས་སྦེ་སྡོདཔ་ད་ལུ་པདྨ་འབྱུང་གནས་ངེ་གི་སྤྲུལ་པ་མྱང་རོལ་ཟེར་མི་དང་ཕྱད་འོང་ཟེར། དེ་གི་སྐབས་སུ་ལུ་མོ་གིས་ངེ་གི་སྤྲུལ་པ་མྱང་རོལ་འདི་ལུ་དད་པ་སྐྱེས་ཏེ་ཏེ་མྱང་རོལ་གྱིས་ཡང་མོ་ལས་ཀྱི་ཕྱག་རྒྱ་སྦེ་བཞེས་འོང་ཟེར། ལས་ཀྱི་ཕྱག་རྒྱ་ཟེར་མི་འདི་གསང་ཡུམ་སྦེ་ཨིན་པས། གསང་སྔགས་ཀྱི་ཆོས་སྒྲུབ་པའི་གི་གྲོགས་ཨིན། ཨ་ནི་ལས་ཀྱི་ཕྱག་རྒྱ་མ་སྦེ་བསྟེན་ཞིནམ་ལས་ཆོས་འདི་ཚུ་གནང་། ཆོས་ལུ་འབྲེལ་བ་བཞགཔ་ལས་མོ་ཡང་ཐར་པའི་གི་ལམ་སྣ་ཟིན་ཅི་ཡར་འོང་ཟེར། དེ་ལས་དོ་རུང་མོ་ཤི་ཞིནམ་ལས་ད་ལྷོ་ནུབ་ལ་ཡག་ཟེར་བ་ཅིན་ད་ང་བཅས་ར་ད་འབྲུག་རྒྱལ་ཁབ་ཀྱི་ཡར་ལ་ཡག་ལ་ཡག་ཟེར་མི་འདི་མས། ཨ་ནི་ལ་ཡག་ནང་ལུ་ཨམ་སྲུ་བུམོ་ལོ་སྤྲེལ་འབད་མི། བུམོ་སྤྲེལ་གྱི་ལོ་འབད་མི་གནམ་མེད་ས་མེད་ཤེས་རབ་ཆེ་དྲགས་མིང་པདྨ་སྒྲོལ་མ་ཟེར་མི་ཅིག་སྐྱེ་བ་ལེན་འོང་ཟེར། ཏེ་བུམོ་འདི་གི་ཨ་པ་དང་ཨའི་གཉིསཔོ་འདི་ མོ་སྐྱེ་བའི་སྒང་ལས་ར་ཤི་ནི་འོང་ཟེར། དེ་གི་སྐབས་སུ་ལུ་པདྨ་འབྱུང་གནས་ངེ་གི་སྤྲུལ་པ་ཆོས་དབང་ཟེར་མི་དང་ཕྱད་འོང་ཟེར། དེ་ལས་པདྨ་འབྱུང་གནས་ངེ་གི་སྤྲུལ་པ་ཆོས་དབང་འདི་གིས་རྩ་རླུང་གི་གདམས་ངག་སྦྱིན་ཞིནམ་ལས་ལས་ཀྱི་ཕྱག་རྒྱ་མ་སྦེ་བསྟེན། སེམས་ཀྱི་ངོ་སྤྲོད་ལས་རིག་པའི་གི་ངོ་བོ་ཡང་མཐོང་ཚུགས་ཟེར། མཁའ་འགྲོ་མ་འདི་ཚུ་གིས་རྗེས་སུ་བཟུང་ཟེར། དེ་ལས་དོ་རུང་འདི་ནང་ལས་ཚེ་འཕོས་ཞིནམ་ལས་སྦེ་བསང་གི་གཡས་ཀྱི་རུ་ནང་ལུ་ཏེ་སྔགས་པ་གི་བརྒྱུད་པ་ལུ་ཨིན་མི་གི་ཆོསཔ་ཕོ་དང་མོ་གི་ཏེ་བུ་གཅིག་སྦེ་སྐྱེ་འོང་ཟེར། བུ་འདི་ཡང་དོ་རུང་ངོ་རིས་མ་པ་ལས་ར་མེདཔ། ནང་ན་གི་བསམ་པ་ངན་དྲགས་སྲིབ་ཟ་ས་ས་ར་སྡོད་མི། དེ་ལས་དགེ་སློང་ནང་འཛུལ་ས་ཅིག་རུང་ཏེ་དགེ་སློང་གི་ནམ་གོ་ལ་འདི་གཟུགས་ཁ་ལུ་གྱོན། ཏེ་ལོག་ལྟ་སྐྱེ་མི་ཅིག་གི་སྐྱེ་བ་ལེན་འོང་ཟེར། ཨ་ནི་འདི་ཚེ་ཧེ་མ་ཨ་ནེམ་ཅིག་གི་སྐྱེ་བ་བླངམ་ད་ལུ་ཏེ་བླ་མ་གིས་ལས་ཀྱི་ཕྱག་རྒྱ་མ་སྦེ་སྟོན་ཞིནམ་ལས་ཏེ་གསང་སྔགས་ཀྱི་གདམས་ངག་བྱིནམ་ད་ལུ་ཏེ་བཙུནམོ་ཨ་ནེམ་འདི་སེམས་མ་དགའ་བར་བླ་མའི་གི་བཀའ་འདི་ལོག་པ་ཨིན་མས་ཟེར་དེ་སྦེ་མནོ་སྟེ་ཁོང་ཁྲོ་སྲིབ་ཟ་ནི་སྐྱེས་པའི་གི་རྣམ་སྨིན་ཨིན་ཟེར། ཨ་ནི་གི་སྐབས་སུ་ལུ་ཏེ་པདྨ་འབྱུང་གནས་ངེ་གི་སྤྲུལ་པ་ཨོ་རྒྱན་གླིང་པ་ཟེར་མི་འདི་བྱོན་ཞིནམ་ལས་ཨ་ལོ་འདི་རྗེས་སུ་བཟུང་སྟེ་གི་སྦེ་དཔལ་རྟ་མགྲིན་གྱི་དབང་གནང་། ཁྲིད་འདི་ཚུ་བཤད། མན་ངག་འདི་ཚུ་གནང་སྟེ་གི་སྦེ་སྒྲུབ་བཅུགཔ་ད་ལུ་ཏེ་དཔལ་རྟ་མགྲིན་གྱི་སྒྲུབ་པ་ཡང་ཐོབ་འགྱོ་འོང་ཟེར། དེ་ལས་དོ་རུང་འདི་ནང་ལས་ཤི་ཞིནམ་ལས་མདོ་དང་བོན་གཉིས་ཀྱི་བར་ན་དྲིན་ཐང་ཟེར་མི་གི་ལུངམ་ཅིག་གི་ནང་ན་ལུ་སྔགས་པ་ཕོ་མོ་གཉིས་ཀྱི་བུ་ལུ་སྐྱེ་བ་ལེན་འོང་ཟེར། ལྕགས་མོ་ཡོས་ཀྱི་ལོ་འབད་མི་ཏེ་ཨ་ལོ་འདི་སྐྱེ་མཆེད་དྭངས་དྲགས་ཤེས་རབ་ཆེ་དྲགས། ཏེ་ཨ་པ་དང་ཨའི་གཉིསཔོ་འདི་གནམ་མེད་ས་མེད་སྤྱང་ཀ་འབདཝ་ལས་སྡུག་བསྔལ་མྱོང་སྟེ་སྡོདཔ། རང་གི་སྤུན་སྤུན་ཆ་ཆ་ཁྱབ་ཀྱིས་རང་ཉམ་ཆུང་ཅིག་འབདཝ་ལས་ཏེ་དགྲ་འཇམ་ཆེ་སྦེ་དགྲ་བཟུམ་སྦེ་བལྟ། ཨིན་ས་ཅི་རུང་ཏེ་ཚེ་ཧེ་མའི་གི་བག་ཆགས་བཟངམ་ལས་དགེ་སློང་ནང་ལུ་འཛུལ། ཆུ་མོ་གླང་གི་ལོ་ལུ་པདྨ་འབྱུང་གནས་ཉིད་ཀྱིས་ཟབ་མོ་གི་གཏེར་འདི་ཚུ་དྭགས་པོའི་གི་ཡུལ་དུ་ཏེ་ཨ་ནི་ཨ་ལོ་འདི་དང་ཕྱད་འོང་ཟེར། ད་ཨ་ནི་ཨ་ལོ་འདི་གིས་གཏེར་སྒོ་གསུམ་དང་བཞི་དེ་ཅིག་ཕྱེ་ཞིནམ་ལས་འགྲོ་བ་སེམས་ཅན་གྱི་དོན་འབད་ས་ཅི་རུང་འགྲོ་བ་སེམས་ཅན་གྱི་དོན་འདི་ཉུང་སུ་ཅིག་ལས་བརྒལ་ཏེ་འབྱུང་མི་ཚུགས་ཟེར། དེ་གི་སྐབས་སུ་ལུ་ཏེ་རང་སྦས་པའི་གི་རྣལ་འབྱོར་སྦས་ཟེར་མི་འདི་གསང་སྦ་སྟེ་སྡོད་མི། རོགས་ཀྱི་གདོང་ཁར་མ་སྟོན་པར་རོགས་ཀྱི་གདོང་ཁར་ཏེ་མ་སྟོན་པར་སྦ་ཞིནམ་ལས་སྦེ་ཚུལ་དང་མཐུན་ཏོག་ཏོ་སྦེ་ཉམས་ལེན་འབད་ནི་གི་དུས་ཨིན་ཟེར། ཏེ་ཁོ་གི་མིང་འདི་ཡང་གསང་བའི་མཚན་པདྨ་ལས་འབྲེལ་གསལ་ཟེར་དེ་སྦེ་ཡོངས་གྲགས་ཡར་འོང་ཟེར། ཏེ་པདྨ་ལས་འབྲེལ་གསལ་གྱིས་ཨོ་རྒྱན་པདྨ་འབྱུང་གནས་ཉིད་ཀྱི་ཟབ་མོ་གི་ཆོས་འདི་ཚུ་གི་བདག་པོ་སྦེ་ཡར་འོང་ཟེར། ཨིན་ས་ཅི་རུང་ཏེ་འགྲོ་དོན་ཉུང་སུ་ཅིག་གིས་ཏེ་འབྱུང་མ་ཚུགས་ས་ཅི་རུང་ཏེ་མཁའ་འགྲོ་མ་ཆ་ཁྱབ་ཀྱིས་བསྐུལ་ཏེ་ཕུལ་བའི་གི་གདུལ་བྱ་འདི་ཟབ་ཆོས་ཀྱི་འབྲེལ་བ་ཐོབ་པའི་21དེམ་ཅིག་བྱུང་ཚུགས་ཟེར། ཏེ་དེ་གི་སྐབས་སུ་ལུ་རིགས་བཟང་དྲགས་ལས་ཨིན་པའི་ཨ་ནེམ་ཅིག་གིས་ཏེ་པདྨ་ལས་འབྲེལ་གསལ་ལུ་ཏེ་སྒོམ་ཉམས་ལེན་སྒྲུབ་པའི་གི་ཆ་རོགས་འབད་འོང་ཟེར། དེ་ཡང་ཨ་ནེམ་འདི་ཡང་བྲག་ཟུར་མཁར་ཟེར་མི་གི་གཡུས་སྒོ་ནང་ལུ་སྐྱེས་པའི་གི་བུམོ་ལོ་སྤྲེལ་གྱི་ལོ་འབད་མི་གཟུགས་ཆ་སི་སི་ཡོདཔ། ཏེ་རྣམ་འགྱུར་འདི་ཚུ་ག་ར་འཚམས། ཤེས་རབ་ཆེ་དྲགས་ཡོདཔ། དམ་པའི་ཆོས་ལུ་མོས་པ་ཡོདཔ། མོ་གི་མིག་ཏོ་བལྟཝ་ཅིག་ར་ཏེ་ཕོ་རྒྱས་འདི་ཚུ་གི་དོན་ཧིང་བཀུག་ཚུགསཔ། མོ་གི་ཤ་གི་ཁ་དོག་འདི་ཡང་དཀརཔོ་གི་གུ་ལུ་དམར་པོའི་མདངས་ཐོན་ཏེ། མོ་གི་སྨིན་མཚམས་ལུ་ཏེ་སྨེ་བ་ཧིང་ནག་མིག་ཏོ་བཟུམ་ཡོད་མི་ཅིག། ཨ་ནི་ཨ་ནེམ་འདི་ཆུང་ཀུ་སྒང་ལས་ར་ཏེ་ཨ་པ་ཨའི་གཉེན་ཉེ་འཁོར་མཚམས་ས་གཞི་འདི་ཚུ་ག་ར་བཀོ་བཞག་སྟེ་གི་སྦེ་དམ་པའི་ཆོས་སྒྲུབ་པར་འགྱོ་འགྱོཝ་ཅིག་ཨིན་ཟེར། ཨ་ནེམ་ནང་འཛུལ་ཞིནམ་ལས་ཏེ་བཞེས་སྒོ་སྦེ་བསོད་སྙོམས་ལྷང་ལྷང་ཨིན་པས། ཏེ་གནམ་བྱཱར་སྤྱི་བློན་བཏོན། སྤྱིར་གྱི་ འཕགས་པའི་དགེ་འདུན་མཐོང་ས་ཅིག་ལུ་ཕྱག་འཚལ། འཕགས་པའི་དགེ་འདུན་དགེ་སློང་ཅིག་ར་མཐོང་ས་ཅིག་རུང་ཆོསཔ་ཆོས་གོས་ཅིག་ར་མཐོང་ས་ཅིག་རུང་དེ་ཚུ་ལུ་གུས་པ་བསྐྱེད་དེ་གི་སྦེ་ཡར་ལོང་། ལྷག་པར་དུ་གསང་སྔགས་ཀྱི་རྩ་རླུང་ཐིག་ལེ་གི་ཉམས་ལེན་མཛད་པའི་གི་རྣལ་འབྱོརཔ་ཆ་ཁྱབ་ལུ་དད་པ་བསྐྱེད་དེ་གི་སྦེ་དེ་ཚུ་གི་རྗེས་སུ་འཇུག། ལས་རྒྱུ་འབྲས་དང་རྩ་རླུང་ཐིག་ལེ་གི་ཆོས་བཤདཔ་ཙམ་ཅིག་གིས་མིག་ཏོ་ལས་མིག་ཆུ་ཐོན། མཁའ་འགྲོ་མ་ཡེ་ཤེས་མཚོ་རྒྱལ་གྱིས་ཏེ་བྱིན་གྱིས་བརླབས་མི་ཅིག་བྱུང་ཟེར། འདི་ལུ་པདྨ་ལས་འབྲེལ་རྩལ་གྱི་དབང་བསྐུར་གདམས་པ་འདི་ཚུ་བྱིན་ཏེ་གི་སྦེ་ལས་ཀྱི་ཕྱག་རྒྱ་མ་བསྟེན་ཏེ་གི་སྦེ་ཏེ་ཁ་ར་གི་ཕུག་ཟེར་མི་ནང་ལུ་ཏེ་ཁོང་ར་གཉིས་ཆ་ར་ཕུང་པོ་ལྷག་མེད་ཀྱི་ངང་ལུ་སངས་རྒྱས་བྱུང་ཟེར། འདི་གི་སྐབས་སུ་ལུ་པདྨ་ལས་འབྲེལ་རྩལ་གྱི་ཆོས་གསུང་ས་ཅིག་རུང་ཏེ་ཆོས་གསུང་མི་གི་ཆོས་ཆ་ཁྱབ་ཡང་དར་ཞིང་རྒྱསཔ་ཨ་ཙི་རེ་བྱུང་། ཏེ་གནམ་མེད་ས་མེད་ཅིག་བྱུང་མི་ཚུགས་ཟེར། ག་ཅི་སྦེ་ཟེར་བ་ཅིན་ཏེ་མི་ཆ་འདི་ཚུ་ག་ར་བདུད་ཀྱིས་བྱིན་གྱིས་བརླབས་ཏེ་བསམ་པ་འགྱུར་ཏེ་ཡོདཔ་ལས་དད་པ་མ་སྐྱེས་པར་ཏེ་པདྨ་ལས་འབྲེལ་རྩལ་ལུ་ཏེ་ཁ་བཏང་དེ་སྦེ་འབད་མི་ཡང་ལེ་ཤ་ཅིག་ར་ཐོན་འོང་། ཨ་ནི་ཆ་ཁྱབ་བསོད་བདེ་བསོད་ནམས་མ་བསགསཔ་ལས་བརྟེན་ཏེ་གི་སྦེ་ཨིན་ཟེར། རོགས་སྐལ་བ་དང་ལྡན་པའི་འབྲེལ་བ་ཐོབ་མི་ཆ་ཁྱབ་ལུ་པདྨ་ལས་འབྲེལ་རྩལ་གྱི་ཆོས་གསུངམ་ལས་དོན་དང་ལྡན་པ་སྦེ་ཡར་འོང་ཟེར། པདྨ་ལས་འབྲེལ་རྩལ་འདི་དགུང་ལོ་59བཞེསཔ་ད་ལུ་ཏེ་ཞིང་ཕེབས་འོང་། ཏེ་ཞིང་མ་ཕེབས་པའི་གི་ཧེ་མ་ལུ་ཚེ་གི་སྒྲུབ་པ་གནང་ད་པ་ཅིན་ཏེ་དགུང་ལོ་59ལས་ཚེ་མཐུད་དེ་གི་སྦེ་ཨ་ཙི་ཅིག་བཞུགས་ཚུགས། དེ་ལས་འདི་ནང་ལས་ཞིང་ཕེབས་ཞིནམ་ལས་དབུས་ཀྱི་བྲག་ལུང་སྟོད་ཟེར་མི་ནང་ལུ་ཕམ་རིགས་རྒྱུད་གཙང་མ་ལས་ཨིན་མི་གི་ཕམ་གཉིས་ལུ་ཏེ་ཡིད་འོང་མཚན་ཉིད་དང་ལྡན་པའི་བུ་གཅིག་གི་སྐྱེ་བ་བླངས་འོང་ཟེར། ཨ་ནི་སྐབས་སུ་ལུ་ཏེ་མིང་འདི་དྲི་མེད་འོད་ཟེར་ཟེར་དེ་སྦེ་མིང་དེ་སྦེ་བཏགས་འོང་། ནང་པའི་གི་ཆོས་ལུ་འཛུལ་ཏེ་ཆོས་སྒྲུབ་སྟེ་མཁས་པ་ནང་ལས་མཁས་པ་མཆོག་ཏུ་གྱུར་པ་ཅིག་ལུ་ཡར་འོང་ཟེར། ཏེ་དེ་གི་སྐབས་སུ་ལུ་མཚན་གཞན་ཡོངས་གྲགས་སྦེ་ག་དེ་སྦེ་ཡར་འོང་ཟེར་བ་ཅིན་ཆོས་རྗེ་ཀློང་ཆེན་རབ་འབྱམས་ཟེར་ཀུན་མཁྱེན་ཀློང་ཆེན་རབ་འབྱམས་ཟེར་དེ་སྦེ་ཡོངས་གྲགས་བྱུང་ཟེར། མདོ་དང་སྔགས་རྫོགས་པ་ཆེན་པོའི་ཆོས་གསུམ་གྱི་བདག་པོ་སྦེ་ཡར་འོང་ཟེར། དེ་ལས་དེ་ནང་ལས་ཞིང་ཕེབས་ཞིནམ་ལས་མོན་བུམ་ཐང་ཟེར་མི་ནང་ལུ་དགེ་གནས་ཆེ་ལུང་བ་རི་སྒང་ཟེར་མི་ནང་ལུ་རྟ་གི་ལོ་འབད་མི་ཤེས་རབ་དང་བློ་གསལ་ལྡན་གྲགས་ངེ་གི་སྤྲུལ་པ་པདྨ་འབྱུང་གནས་ངེ་གི་སྤྲུལ་པ་གླིང་པ་གཅིག་གིས་རྗེས་སུ་འཛིན་འོང་ཟེར། ཚེ་སྒྲུབ་དང་རྡོ་རྗེ་རྒྱ་མདུད་ཀྱི་ཆོས་ཉམས་སུ་བླངས། ཚེ་མཐར་ཕྱིན་ཏེ་གི་སྦེ་ཏེ་27གྱི་ཐོག་ཁ་ལུ་བུམ་ཐང་སྨད་ཁ་ཐུག་ལས་ཏེ་གཏེར་གྱི་སྒོ་ཡང་ཕྱེ་འོང་ཟེར། ཏེ་མཚན་འདི་དྲི་མེད་འོད་ཟེར་ཟེར་པདྨ་གླིང་པ་ཟེར་དེ་སྦེ་ཡོངས་གྲགས་བྱུང་ཟེར། གཏེར་གྱི་སྒོ་ལྔ་ཕྱེ་ཞིནམ་ལས་འགྲོ་བ་སེམས་ཅན་གྱི་དོན་ལེ་ཤ་ཅིག་ར་བྱུང་ཟེར། ད་འདི་གི་གཏེར་སྟོན་ལུགས་འདི་ཡང་བུམ་ཐང་སྨད་ཀྱི་ཁ་ཐུག་ལུ་བྱག་སེང་གེ་བཟུམ་ཅིག་ཡོད་མི་ནང་ལས་ཀློང་གསལ་ཉི་མའི་རྒྱུད་སྙིང་ཐིག་གི་རྒྱུད་མན་ངག་དང་བཅས་པ་བཏོན་ཞིནམ་ལས་ལྷོ་བྲག་དང་མཁར་ཆུ་ལུ་རྫོགས་པ་ཆེན་པོའི་གི་བསྟན་པ་དར་ཞིང་རྒྱས་པའི་འབད་འོང་། དེ་གི་དུས་ནང་ལུ་ཟབ་གནད་ཀྱི་ཆོས་འདི་ཚུ་ལུ་ཆོས་གནང་ཞིནམ་ལས་འབྲེལ་བ་བཞག་མི་གི་སེམས་ཅན་གཅིག་བརྒྱ་བརྒྱད་བྱུང་ཟེར། ཆོས་ཀྱི་འབྲེལ་བ་ཐོབ་མི་སྟོང་ཕྲག་བརྒྱད་བྱུང་ཟེར། འགྲོ་བའི་དོན་འབད་ཚུགས་མི་30བྱུང་ཟེར། ཟས་ནོར་གྱི་འབྲེལ་བ་ཡོད་མི་དེ་ལེ་ཤ་ཅིག་ར་བྱུང་ཟེར། དེ་གི་སྐབས་སུ་ལུ་བསོད་བདེ་བསོད་ནམས་མ་བསགས་མི་གི་ཏེ་ཨམ་སྲུ་ཆ་ཁྱབ་ཀྱིས་ད་དྲི་མེད་འོད་ཟེར་ཞུ་ས་ཅིག་རུང་པདྨ་གླིང་པ་ཟེར་ཞུ་ས་ཅིག་རུང་ཏེ་འདི་དང་མཉམ་ད་ལུས་འབྲེལ་ཅིག་ར་ཞུ་མི་ཚུགས་ཟེར། ལས་ཀྱི་ཕྱག་རྒྱ་མ་སྦེ་བསྟེན་ཞིནམ་ལས་ལུས་ཀྱི་འབྲེལ་བ་འཐབ་མི་ཡང་ཏེ་ཉུང་སུ་ཅིག་ལས་བརྒལ་ཏེ་འབྱུང་མི་ཚུགས་ཟེར། ལྷོ་བྲག་གི་བྱག་སེང་གེ་གི་སྟོད་ལས་ཕྱག་ཆེན་སེམས་མཆོག་གི་ཆོས་གཏེར་ཆ་ཁྱབ་བཏོན་ཞིནམ་ལས་མོན་མཁར་སྡེ་གི་ས་གནས་ལས་པདྨ་འབྱུང་གནས་ཉིད་ཀྱི་ངན་སྔགས་ཟབ་མོ་ཆ་ཁྱབ་སྦེ་བཏོན་འོང་ཟེར། ད་ལྟོ་ནཱ་མཆིམས་ཕུ་ལུ་སྦ་བཞག་པའི་ལྷ་ལྕམ་མོ་རང་གི་ཟབ་གཏེར་དང་ རྫ་བེར་གསུམ་མེ་དང་། གཡུ་སྒོང་རི་ཁ་དམར། གཟི་ཆུང་གསེར་གཡུའི་ལན་ཚར་ཅན། དངུལ་དཀར་མེ་ལོང་སྣང་སྲིད་ལྗང་གསལ། ཨུ་རྒྱན་པདྨ་ཉིད་ཀྱི་ཆོས་སྒོ་གསེར་གྱི་པ་ཏྲ་རི། ཐོད་པ་སྨུག་ཁྲི་དགེ་བ་འདི་གི་ནང་ན་ལུ་ཏེ་ཚེ་གཅིག་ལུ་སངས་རྒྱ་བའི་རྩ་རླུང་གི་ཆོས་དབང་བཞི་གི་གདམས་པའི་བརྒྱུད་པ་དང་བཅས་པ་སྦ་བཞག་མི་འདི་ཏེ་ལྷ་ལྕམ་པདྨ་གསལ་གྱི་སྐྱེ་བ་བུམ་ཐང་ལུ་སྐྱེ་བ་ལེན་མི་གི་སྐབས་སུ་ལུ་སྟོན་འོང་ཟེར། འགྲོ་བ་སེམས་ཅན་གྱི་དོན་ཡང་བསམ་གྱིས་མི་ཁྱབ་པ་ཅིག་འབྱུང་སྟེ་གི་སྦེ་ཏེ་སྐྱེ་བོ་མེད་པ། དེ་ལས་འདི་གི་རྟིང་ཤུལ་ད་ཏེ་སྐྱེ་བོ་ལེན་མ་དགོ་པར་སངས་རྒྱས་ཡར་འོང་ཟེར། དེ་ལས་ལོངས་སྤྱོད་རྫོགས་པའི་སྐུ་གི་ཞིང་ཁམས་འདི་ཚུ་ནང་ལུ་འགྲོ་བ་སེམས་ཅན་གྱི་དོན་མཛད་དེ་ཏེ་ཁམས་གསུམ་འཁོར་བ་ནང་ལུ་སྐྱེ་བ་མི་ལེན། ཟངས་མདོག་དཔལ་གྱི་རིའི་རྒྱལ་པོ་པདྨ་འབྱུང་གནས་ང་དང་ཏེ་རྒྱལ་པོ་ཁྱོད། ཇོ་མོ་མཚོ་རྒྱལ་དང་ཏེ་ལྷ་ལྕམ་པདྨ་གསལ། ང་བཅས་ར་བཞི་ཨ་ནི་སྐབས་སུ་ལུ་ཞལ་མཇལ་ཚུགས་ཟེར་གསུངས་ནུག། དེ་ལས་རྒྱལཔོ་ཁྲི་སྲོང་ལྡེའུ་བཙན་འདི་གནམ་མེད་ས་མེད་ཐུགས་མཉེས་ཏེ་གུ་རུ་རིན་པོ་ཆེ་ལུ་ཕྱག་ཕུལ་སྐོར་ར་རྐྱབ་སྟེ། གུ་རུ་རིན་པོ་ཆེ་གིས་ཡང་རྒྱལཔོ་ཁྲི་སྲོང་ལྡེའུ་བཙན་ལུ་གདམས་ངག་ལེ་ཤ་ཅིག་ར་གསུངས་ནུག་ཟེར་དེ་སྦེ་ཞུ་ནི་ཨིན། དེ་ལས་ལྷ་ལྕམ་པདྨ་གསལ་ཤི་སོང་བའི་གི་གཟུགས་ཁའི་ན་བཟའ་དང་རྒྱན་ཆ་ཆ་ཁྱབ་ཕུད་ཞིནམ་ལས་སྒྲོམ་སྨུག་པོ་ཅིག་གི་ནང་ན་ལུ་བཙུགས་ཞིནམ་ལས་གཏེར་ལུ་སྦ་བཞག་གནང་ནུག། གུ་རུ་རིན་པོ་ཆེ་མཆོག་གིས་ལྷ་ལྕམ་པདྨ་གསལ་ཤི་ཞིནམ་ལས་མཐའ་མཇུག་ལུ་འབདཝ་ད་གཏེར་དང་ཕྱད་ཚུགས་པའི་གི་སྨོན་ལམ་འདི་ཚུ་ཡང་མ་བཏུབ་བཏུབ་སྦེ་ར་བཏབ་གནང་ནུག། དེ་ལས་གུ་རུ་རིན་པོ་ཆེ་མཆོག་གིས་ལྷ་ལྕམ་པདྨ་གསལ་གྱི་ཕུངམ་གི་དོན་ཧིང་གུ་ལུ་ཤེལ་རྟེན་རྣམ་ཤེས་ཀྱི་རྟེན་མཚལ་གྱི་ཡི་གེ་ཡི་གུ་ཅིག་བྲིས་ཞིནམ་ལས་མོ་གི་རྣམ་ཤེས་འདི་བཀུག་ཞིནམ་ལས་སེམས་གསོ་ཆ་ཁྱབ་གནང་ནུག། དེ་ནང་ལུ་ཏེ་དབང་འདི་ཚུ་གནང་བྱིན་རླབས་འདི་ཚུ་མཛད་དེ་གི་སྦེ་གསང་བའི་མཚན་ཡང་ཏེ་པདྨ་ལས་འབྲས་གསལ་ཟེར་བཏགས་ཏེ་ཚེ་སྔོན་མའི་གི་ལས་ངན་པ་ཆ་ཁྱབ་ཟད་ཐབས་ལེ་ཤ་ཅིག་ར་མཛད་ནུག། གུ་རུ་རིན་པོ་ཆེ་མཆོག་གིས་ཡབ་ཁྲི་སྲོང་ལྡེའུ་བཙན་དང་སྲསམོ་ལྷ་ལྕམ་པདྨ་གསལ་གཉིས་འདི་མ་འོངས་པ་ནང་ལུ་མཇལ་ཚུགས་པའི་གི་ཏེ་ལུང་བསྟན་འདི་ཚུ་ཡང་ལྷ་ལྕམ་པདྨ་གསལ་ཤི་སོང་བའི་གི་རྣམ་ཤེས་འདི་ལུ་ལུང་བསྟན་གནང་ནུག། དེ་ལས་གུ་རུ་རིན་པོ་ཆེ་མཆོག་གིས་ལྷ་ལྕམ་པདྨ་གསལ་གྱི་རོ་འདི་བོད་ཀྱི་རྒྱལ་ཁམས་ནང་ལུ་ཏེ་མེ་སྦྱང་འབད་བའི་གི་ཚུལ་བསྟན་ཏེ་གི་ར་འབད་ས་ཅི་རུང་ཡུདཔ་ཐེངས་ཅིག་གི་ནང་འཁོད་ནང་ལུ་ལྷ་ལྕམ་པདྨ་གསལ་གྱི་ཏེ་ཕུངམ་འདི་ཨུ་རྒྱན་གྱི་དུར་ཁྲོད་ནང་ལུ་བསྣམས་ཞིནམ་ལས་ལྷ་ལྕམ་པདྨ་གསལ་གྱི་ད་ཕུངམ་འདི་ལུ་ཏེ་ཚོགས་འཁོར་རྒྱ་ཆེན་པོ་སྦེ་མཛད་ནུག། དེ་ལས་གུ་རུ་རིན་པོ་ཆེ་གིས་མཁའ་འགྲོ་ཡེ་ཤེས་མཚོ་རྒྱལ་ལུ་བཀའ་དེ་སྦེ་གནང་ནུག། ཡེ་ཤེས་མཚོ་རྒྱལ་ད་ཁྱོད་ཀྱིས་ང་གིས་ད་ཅི་གོང་ལས་ཏེ་ཡར་པདྨ་གསལ་གྱི་ལྷ་ལྕམ་པདྨ་གསལ་གྱི་སྐྱེ་བ་ལེན་མི་འདི་ཚུ་གི་སྐོར་ལས་སླབ་མི་ཆ་ཁྱབ་དཀར་ཆག་སྦེ་ཡི་གུ་སྦེ་མ་བཏུབ་བཏུབ་སྦེ་བྲིས་ཞིནམ་ལས་ངེ་གི་གཏེར་ལུ་སྦ་བཞག་མི་གི་ཟབ་གཏེར་འདི་ཚུ་གི་སྦུག་ན་ལུ་སྦ་བཞག། ཕྱི་མ་ལྷ་ལྕམ་པདྨ་གསལ་དང་ཕྱད་པའི་གི་སྐབས་སུ་ལུ་ཏེ་མོ་གིས་ཏེ་ཡི་གུ་འདི་ཚུ་མཐོང་སྟེ་གི་སྦེ་ཏེ་ཡིད་ཆེས་པའི་གི་དུས་ཅིག་ཐོན་འོང་། ད་དེ་འབདཝ་ལས་ད་ཡི་གུ་འདི་ག་ལུ་ཡང་མ་བསྟན་པར་དམ་དམ་སྦེ་གསང་ཞིནམ་ལས་ཁྱོད་ར་མ་ཤི་བའི་གི་ཧེ་མ་ལུ་ཏེ་ཁ་བྱང་ཤོག་སེར་དང་བཅས་པ་སྦེ་བུམ་ཐང་གི་ཁ་ཐུག་ལུ་བྱག་སེང་གེ་འདྲཝ་ཅིག་གི་ཐོག་ཁ་ལུ་ཤིང་རྐངམ་གཅིག་འབད་མི་ཅིག་ཡོད། ཤིང་འདི་ལུ་ཐགཔ་བཏགས་ཞིནམ་ལས་སྦེ་འགྱོཝ་ད་ལུ་འདོམ་དགུ་དེ་ཅིག་རྩ་བར་ལྷོདཔ་ད་མཐོང་མ་ཚུགས་པའི་གི་ཏེ་བྱག་ཕུག་ཅིག་ཡོད། འདི་གི་བྱག་ཕུག་གི་ནང་ན་ལུ་ཀློང་གསལ་ཉི་མའི་གི་རྒྱུད་གདམས་ངག་དང་བཅས་པ་ག་ར་ང་གིས་གཏེར་ལུ་སྦ་བཞག་སྟེ་གི་སྦེ་ཡོད། འདི་གི་རྩ་བ་ལུ་བསྐྱལ་ཤིག། སྐྱེ་བ་ཕྱི་མ་ཏེ་ལྷ་ལྕམ་པདྨ་གསལ་གྱི་སྐྱེ་བ་བུམ་ཐང་ལས་སྐྱེ་བ་ལེནམ་ད་ལུ་ཕྱད་དེ་གི་སྦེ་ཏེ་ཡིད་ཆེས་སྐྱེ་ཚུགས། གདམས་ངག་འདི་ཡེ་ཤེས་མཚོ་རྒྱལ་ཁྱོད་ཀྱིས་ག་དེ་དྲག་དྲག་གསང་དགོ་སྨ་རེ། གཞན་ག་ལུ་ཡང་མ་སྟོན་ཤིག། ཚིག་ཙམ་ཅིག་ར་ཏེ་ག་ལུ་ཡང་མ་སླབ་པར་ཞིནམ་ལས་གཏེར་ལུ་སྦ་བཞག་ཤིག། གདུལ་བྱ་སེམས་ཅན་ཆ་ཁྱབ་དུས་ཚོད་ལུ་མ་རན་པར་ཏེ་ཆོས་འདི་ཚུ་སྤེལ་བཏང་ད་པ་ཅིན་ ཏེ་མི་འཇིགས་སྐུལ་རྐྱབ་ཨིན་པས་ཤོབ་རྐྱབ་ཨིན་པས་ཟེར་ཡིད་ཆེས་མ་བསྐྱེད་པར་ཁ་བཏང་སྐུར་པ་བཏབ་སྦེ་ལམ་ལོག་པ་ལུ་འགྱོ་འོང་། དེ་འབདཝ་ལས་གནམ་མེད་ས་མེད་གཟབ་གཟབ་འབད་དགོ། འདི་ག་ནི་བ་གལ་ཆེ། མཁའ་འགྲོ་གི་བཀའ་ཆད་འདི་ཚུ་ཡང་འོང་ནི་གི་ཉེན་ཁ་ཡོད། རང་ཉམས་སུ་བླང་ནི་མ་གཏོགས་དུས་ཚོད་མ་རན་པར་རོགས་ལུ་ཁྱོད་ཀྱིས་ཚིག་གཅིག་ར་བཤད་ནི་མི་འོང་། ཏེ་ལོག་པར་བཞག་ཟེར་དེ་སྦེ་གསུངས་ནུག། དེ་ལས་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་གུ་རུ་རིན་པོ་ཆེ་གི་གསུང་དེ་འདྲ་བཟུམ་སྦེ་ར་དཀར་ཆག་ལུ་བཏབ་གནང་སྟེ་གི་སྦེ་བཞག་ནུག་ཟེར་དེ་སྦེ་ཞུ་ནི་ཨིན། ཨ་ནེམ་ཅིག་འདི་གིས་ཨོ་རྒྱན་གུ་རུ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་རྒྱས་ཤིང་རྒྱས་པར་བཀོད་མི་ཚུ་གི་གྲས་ལས་ལྷ་ལྕམ་པདྨ་གསལ་ལུང་བསྟན་པའི་གི་ལེའུ་107པ་འདི་ཨ་ནེམ་ཅིག་སྦེ་ཕུལ་ཚར་ཡི་ཟེར་དེ་སྦེ་ཞུ་ནི་ཨིན་ལགས། ད་ལེའུ་87པའི་གི་ནང་ན་ལུ་ཏེ་གུ་རུ་རིན་པོ་ཆེ་མཆོག་གིས་བོད་ཀྱི་རྒྱལ་ཁམས་ནང་ལུ་འཕེལ་འགྲིབ་འབྱུང་ནི་གི་ལུང་བསྟན་དང་ཆོསཔ་ཆ་ཁྱབ་ཀྱིས་ག་དེ་སྦེ་ར་འབད་འོང་ག། མི་ཆ་ཁྱབ་ཀྱིས་ག་དེ་སྦེ་ར་འབད་འོང་ག། ཏེ་དེ་གིས་མ་ཚད་ལྷ་ལྕམ་པདྨ་གསལ་སྐྱེ་བ་ག་ཏེ་ར་བཞེས་ནི་ཨིན་མི་གི་ལུང་བསྟན་ཆ་ཁྱབ་གནང་ནུག། དེ་ཚུ་ལེགས་ཤོམ་སྦེ་གསན་ཞིནམ་ལས་ཐུགས་ལུ་ངེས་སུབ་ཅིག་འབད་ཤིག། ད་གུ་རུ་རིན་པོ་ཆེ་གིས་ལུང་བསྟན་གནང་དོ་འདྲ་བཟུམ་སྦེ་ར་དེ་ཚུ་ད་རེས་ནངས་པ་གི་དུས་ནང་ལུ་ང་བཅས་ར་ཆ་ཁྱབ་ཀྱི་ཐོག་ཁ་ལུ་ཡང་བབས་ཏེ་གི་སྦེ་འདུག། ད་ཨ་ནི་དེ་ཚུ་ལེགས་ཤོམ་སྦེ་གསན། ལེགས་ཤོམ་སྦེ་ཞིབ་དཔྱད་རྐྱབ་ཞིནམ་ལས་གུ་རུ་རིན་པོ་ཆེ་གིས་གསུངས་མི་དེ་དང་འཁྲིལ་ག་མི་འཁྲིལ་ག། ཆོསཔ་བླམ་ཅིག་བསྟེན་ས་ཅི་རུང་ཏེ་བླམ་འདི་བརྟག་ཞིབ་ལེགས་ཤོམ་སྦེ་དཔྱད་ཞིནམ་ལས་ཆོས་ཅིག་ཞུ་ས་ཅི་རུང་ཆོས་འདི་བརྒྱུད་པ་དང་ལྡན་མས་ག་མི་ལྡན་པ། སངས་རྒྱས་ཀྱི་བཀའ་དང་ལུང་གིས་ད་གནང་སྟེ་འདུག་ག་མིན་འདུག་ག། གུ་རུ་རིན་པོ་ཆེ་ག་དེ་སྦེ་གསུངས་བཞག་ནུག། ཨ་ནི་འདི་ཚུ་རིམ་པ་བཞིན་དུ་ཞིབ་ཞིབ་སྦེ། དེ་གིས་མ་ཚད་ད་རེས་ནངས་པ་ཏེ་ད་ང་བླམ་སྤྲུལ་སྐུ་གི་གསང་ཡུམ་ཅིག་ཨིན་ཟེར་ག་ལས་ཏེ་བུམོ་ཆ་ཁྱབ་གནམ་མེད་ས་མེད་སྐྱེད་སྲིང་ཟེར་སྦེ་འདུག་མས། ད་རབ་བྱུང་ཚུགས་པ་ཅིན་ད་རྒྱལ་པོའི་གི་ད་བཙུནམོ་སྦེ་འབད་ནི་གི་མནོ་བསམ་ཨིན་པས། ཏེ་དེ་གི་འོག་ལས་བླམ་སྤྲུལ་སྐུ་ཅིག་གི་གསང་ཡུམ་ཅིག། དེ་ལས་ད་དེ་ཡང་འབད་མ་ཚུགས་པ་ཅིན་ད་རྒྱལཔོ་ག་ཅི་ལོ་བློན་པོ་དང་དྲག་ཤོས་འདི་ཚུ་གི་ཨམ་སྲུ་འབད་ནི་གི་རེ་བ་ཅིག། ད་བླམ་སྤྲུལ་སྐུ་གི་ཏེ་གསང་ཡུམ་འབད་དགོ་པ་ཅིན་ལུ་ཏེ་ག་ཅི་ཡང་གུ་ལུ་ཐོན་དོ་བཟུམ་སྦེ་རྩ་རླུང་གི་ཐིག་ལེ་གི་ཏེ་ཉམས་ལེན་ཆ་ཁྱབ་ཡང་ལྡན་དགོ་པས། ཏེ་རྩ་རླུང་ཐིག་ལེ་གི་ཉམས་ལེན་མ་ལྡན་པར་ཏེ་གསང་ཡུམ་སྦེ་འབད་ད་པའི་ཟེར་སླབ། ཏེ་ལྟ་མ་རང་དང་ཏེ་རང་དང་མཉམ་འབྲེལ་བ་འཐབ་རེ་འཐབ་ཚད་ཅིག་ངན་སོང་ལུ་འགྱོ་ནི་གི་ཏེ་ཉེན་ཁ་ཡང་སྦོམ་སྦེ་ར་འདུག། ཏེ་དེ་འབདཝ་ལས་ཏེ་གུ་ལུ་ཐོན་མི་གི་རྣམ་ཐར་ལས་གུ་རུ་རིན་པོ་ཆེ་ག་དེ་སྦེ་གསུངས་བཞག་ནུག། ཨ་ནི་འདི་ཚུ་ལེགས་ཤོམ་སྦེ་ཉན་ཞིནམ་ལས་ཐུགས་ལུ་ངེས་བཞག་ད་པ་ཅིན་དུས་ཚོད་ལུ་ཏེ་ཕོག་རནམ་ད་ལུ་ཏེ་ཕན་ཐོགས་ར་ཐོགས་ཚུགས་ཟེར་ཞུ་ནི་ཨིན། ད་ཨ་ནི་འདི་ཚུ་ཐུགས་ཁ་ལུ་བསྣམས་ཤིག། དགེ་བ་འདི་ཡིས་མཁའ་མཉམ་སེམས་ཅན་གྱི། སྡིག་དང་སྒྲིབ་པའི་ཚོགས་ཀུན་བྱང་གྱུར་ཏེ། བསམ་པའི་དོན་ཀུན་ཡིད་བཞིན་འགྲུབ་གྱུར་ནས། བླ་མེད་བྱང་ཆུབ་མྱུར་དུ་ཐོབ་གྱུར་ཅིག།